ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་ད་ཁོང་ཏེ་ཚ་བོ་གསུམ་འདི་ལུ་ད་རྒྱ་ནག་རྒྱལཔོ་འདི་གིས་གསོལ་རས་འདི་ཚུ་གནང་ནི་གི་ཏེ་ལོ་རྒྱུས་འདི་ཚུ་གསུངས་སྦེ་འབད་ཞིནམ་ད་གླུ་ཅིག་གནང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ད་ཁོ་གིས་ཐ་ལ་ང་གི་མགུར་གླུ་རེ། སྐྱབས་བསླུ་མེད་རིན་ཆེན་རྣམ་པ་གསུམ། མི་འབྲལ་སྤྱི་བོའི་རྒྱན་དུ་བཞུགས་ཟེར། ད་ཨ་ནི་ད་གླུ་འདི་ཚུ་ཡང་ཏེ་རེ་རེ་བཞིན་དུ་ཏེ་ནཱ་ལས་མར་ལུ་འགྲེལ་བཤད་རྐྱབ་སྟེ་གི་སྦེ་མ་ཞུ་རུང་བཏུབ་ནི་མས་ལགས། ད་ཨ་ནི་ད་ཡར་ལས་ཞུ་ཡི། ད་ཨ་ནི་རྒྱ་ཚ་ཞལ་དཀར་འདི་དང་ཏེ་གུར་དཀར་རྒྱལ་པོའི་གི་སྲས་ལྷ་བུ་ལེགས་པོ་ཟེར་མི་འདི་ཨ་ནི་གཉིསཔོ་འདི་ཏེ་སྐུ་མཆེད་ཨིན་མས་པ་སྨོ་ཤ་ལགས། ཏེ་འདི་ནང་ལུ་ཏེ་ཨ་ནི་ཁོང་གི་རྟ་འབད་སུ་ཅིག་རུང་ར་ཧེ་མ་ཡང་ལོ་རྒྱུས་ནང་ཐོན་དོ་བཟུམ་སྦེ་ཏེ་ཁོང་གི་རྟ་དེ་ལས་ཏེ་རྟ་བྱ་བརྒྱ་རྨ་བརྒྱ་ཆུ་བརྒྱ་ཟེར་ཨ་ནི་བཟུམ་ཏེ་ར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 ེ་གནང་། དེ་ལས་འདི་དང་བསྟུན་ཏེ་སྦེ་གི་དེ་ལས་ཏེ་ཁྲབ་དང་དེ་ལས་ཏེ་འཁོར་གསུམ་ཏེ་ཨ་ནི་འདི་ཚུ་གྱི་ཅུང་འདི་ཚུ་གཞན་དང་མ་འདྲ་བའི་གི་དེ་ལས་ཏེ་གཏེར་གྱི་བཟུམ་གྱི་གྱི་ཅུང་། དེ་ལས་ཏེ་མི་མ་ཡིན་གྱི་དེ་ལས་ཏེ་མདུང་ཐུང་བཟུམ་མའི་གི་གྱི་ཅུང་འདི་ཚུ་ཏེ་ཁོང་ཆ་ཁྱབ་ལུ་གསོལ་རས་གནང་། དེ་ལས་བསླབ་བྱ་ནང་ལུ་ཡང་དེ་ལས་ཁོང་ར་ཆ་ཁྱབ་ལུ་ཏེ་ཁོང་ར་གསུམ་ཡང་འཆམ་ཏོག་ཏོ་སྦེ་སྡོད་དགོ་པས། དེ་ལས་མ་འོངས་པ་ནང་ལུ་ཏེ་ཁོང་ར་ཆ་ཁྱབ་ཀྱིས་དེ་ལས་ཏེ་རྒྱལ་ཁབ་འདི་ཚུ་སྐྱོང་མི་གི་སྐབས་ལུ་ཡང་ཏེ་རྒྱལ་ཁབ་སྐྱོང་མི་གི་སྐྱོང་ཐངས་དེ་གི་ནང་ན་ལུ་མནོ་བསམ་བཏང་ཐངས་ག་དེ་སྦེ་འབད་དགོཔ་ཨིན་ན། ཨ་ནི་ཚུ་གི་ལོ་རྒྱུས་འདི་ཚུ་དེ་ལས་ཏེ་ཆ་ཚང་སྦེ་ཅིག་ད་ཨ་ནི་ནང་ལུ་གསུངམ་ཨིན་པས་ལགས། རྒྱ་ནག་རྒྱལཔོ་འདི་གིས། ད་མཇུག་ར་ཏེ་གླུ་འདི་གོ་བ་ཅིན་ཏེ་ངེ་གི་ཏེ་བསླབ་བྱ་ཨིན་ཟེར། ཏེ་མ་གོ་བ་ཅིན་ཏེ་གླུ་ལུ་འགྲེལ་པ་རྐྱབ་པའི་གི་སྲོལ་ཡོད་མི་སྨ་རེ་ཟེར། ཁྱེད་ད་རྒྱལ་སྲས་སྲས་ཁྱེད་གསུམ་གྱི་ཐུགས་ལུ་ད་ཨ་ནི་བཞག་ཟེར། ད་ཨ་ནི་སྦེ་གསུངས་པའི་ཤུལ་ད་དེ་ལས་ཏེ་ཁོང་ར་དེ་ལས་ཏེ་ཕམ་དང་བུ་གཞི་གཅིག་ཁར་འཛོམས་མི་གི་ཏེ་དགའ་བ་དང་སྤྲོ་བ་དེ་ལས་ཏེ་ཚད་མེདཔ་ཅིག་གི་ངང་ལས་སྦེ་འབད་ཤུལ་ད་དེ་ལས་ཏེ་རྒྱལ་སྲས་རྣམ་པ་གསུམ་དེ་དེ་ལས་ཏེ་ཡར་ལས་གནང་མི་གི་གསོལ་རས་འདི་ཚུ་ཞུ་སྦེ་འབད་ཤུལ་ཏེ་རང་རང་སོ་སོ་གི་དེ་ལས་ཏེ་ཕྱག་ཞུ་མི་བློན་པོ་རྟ་འཁོར་དང་བཅས་པ་སྦེ་ཏེ་ཕྱོགས་སོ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 ་ལུ་ཏེ་རང་རང་སོ་སོ་གི་ས་གོ་ནང་ལུ་དེ་སྦེ་ཕེབས་ཅི་ཟེར་ཨིན་པས་ལགས། ད་དུས་ཚོད་ཨ་ནི་གི་སྐབས་ལུ་ད་རྒྱ་ཚ་འདི་ཏེ་གླིང་ལུ་གླིང་ལས་སྦེ་ཏེ་རྒྱ་ནག་ལུ་ཁ་ཐུག་བྱོནམ་ད་ལུ་དང་པ་གནམ་མེད་ས་མེད་ལམ་ཐག་རིང་མི་མས་སྨོ་ལགས། ད་ནཱ་བཟུམ་སྦེ་སྣུམ་འཁོར་མིན་འདུག། གནམ་གྲུ་མེད་ནི་འདི་གིས་ཏེ་ག་དེམ་ཅིག་འགྱོ་རུང་ར་རྟ་ཁར་ཞོན་ཏེ་གི་སྦེ་འགྱོ་དགོ་པས། ད་ཨ་ནི་སྦེ་འབདཝ་ད་ལུ་ཏེ་གླིང་གི་ཁ་ཐུག་ལས་རྒྱ་ནག་གི་ཁ་ཐུག་ལུ་འགྱོཝ་ད་ལུ་ཏེ་ལམ་བདའ་སྟེ་གི་སྦེ་དུས་ཚོད་ག་དེམ་ཅིག་འགོར་ནི་མས་སྨོ་ལགས། ཟླཝ་ཟླཝ་སྦེ་འགོར་ནི་མས། དེ་ལས་ཏེ་ཡར་ལྷོད་དེ་གི་སྦེ་ཏེ་ཧ་ལམ་ཅིག་ཡར་ལུ་དེ་ལས་ཏེ་རྒྱ་ནག་ལུ་དེ་ལས་ཏེ་བཞུགས་ད་པའི་གི་ལོ་རྒྱུས་ཨིན་མས་པ། ཏེ་ཨ་ནི་གི་སྐབས་ལུ་དེ་ལས་ཏེ་རྒྱ་ཚ་ཞལ་དཀར་འདི་ཏེ་རྒྱ་ནག་ལུ་ཕེབས་པའི་གི་ཤུལ་མ་ལུ་ད་ཨ་ནི་འགོག་ཟེར་ད་གེ་སར་རྒྱལ་པོའི་གི་ཡུམ་འདི་ཏེ་ཨ་ནི་འགོག་ཟེར་མི་གི་ས་གོ་ནང་ལུ་ཀླུ་ལས་ཆད་པའི་གི་བུམོ་འདི་ད་ཕར་ནང་ལུ་བཞག་ཅི་པ་སྨོ་ལགས། ཨ་ཕི་གི་ས་གོ་འདི་ནང་ལུ་ད་ང་བཅས་ར་ག་ར་ཨ་ནི་རྐྱེན་འདི་ཚུ་ཏེ་གཅིག་ཁར་ལུ་ཨ་ནི་སྦེ་ཕྱེ་དགོ་པས་པ། ད་རྟེན་འབྲེལ་རྐྱེན་འདི་ཚུ་ཏེ་ཨ་ནི་སྦེ་ལ་ལུ་ཅིག་བཟང་པོའི་གི་ཐོག་ལས་ལ་ལུ་ཅིག་ངན་པའི་གི་ཐོག་ལས་སྦེ་ད་ཨ་ནི་སྦེ་ཕྱེ་དགོ་ནི་འདི་གིས་ད་གེ་སར་རྒྱལ་པོའི་གི་ཡབ་སེང་བློན་འདི་དང་དེ་ལས་ཏེ་ཀླུ་གཙུག་ན་རིན་ཆེན་གྱི་བུམོ་མེ་ཏོག་ལྷ་མཛེས་ཟེར་ཞུ་མི་སྨོ་ལགས། ཡན་ལག་མཛེས་ལྡན་ཟེར་ཞུ་མི་ཨ་ནི་གཉིསཔོ་འདི་གཅིག་ཁར་ཕྱེ་ནི་གི་ད་ཏེ་སྔོན་འགྲོ་བཟུམ་ཅིག་ཨིན་པས། སྟ་གོན་བཟུམ་ཅིག་ཨ་ནི་རྐྱེན་བཟུམ་ཅིག་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རྒྱ་ཚ་འདི་དེ་ཁ་ལས་ཏེ་སྐུ་ན་བཞེས་ཏེ་གི་སྦེ་ཧ་ལམ་སྦོམ་ཡར་སོང་བའི་གི་ལོ་རྒྱུས་ཨིན་པས། ད་ཨ་ནི་སྦེ་ཡར་རྒྱ་ནག་ལུ་ཕེབས་པའི་གི་ཤུལ་མ་ལུ་ད་མར་ལུ་ས་གོ་ནང་ལུ་ཨ་ནི་འགོག་ཟེར་མི་འདི་དང་གླིང་གཉིས་བར་ན་ཀོ་ལུ་དེ་ལས་ཏེ་འཁྲུག་པ་ཤོར་ཏེ་ཨ་ནི་གཉིས་བར་ན་ཀོ་ལུ་དེ་ལས་ཏེ་སྟབས་མ་བདེཝ་ཐོན་མི་ཤུལ་ཏེ་ད་རེས་ནངས་པ་ཏེ་ར་ཤི་ཡ་དང་ཡུ་ཀེ་རེན་བཟུམ་སྦེ་ཏེ་དམག་ཐོན་དོ་མས་ཏེ། ད་ཨ་ནི་བཟུམ་སྦེ་དེ་ལས་ཏེ་དམག་འཐབ་སྟེ་གི་སྦེ་འབདཝ་ད་ལུ་ད་དེ་ལས་ཏེ་འགོག་ཟེར་མི་གི་ས་གོ་ནང་ལུ་ཕ་ཚོ་18་ཟེར་སྡེ་ཚན་ཨ་ནི་སྦེ་ཡོད་ཟེར་ཨིན་པས་ལགས། ད་ཨ་ནི་འདི་ཚུ་ཏེ་གླིང་དང་གཅིག་ཁར་དམག་རྐྱབ་པའི་སྒང་ལས་གླིང་གི་ཏེ་དམག་གནམ་མེད་ས་མེད་ཁོང་དམག་འདི་སྟོབས་ཤུགས་འདུག་པ་གླིང། དེ་འབད་ནི་འདི་གིས་ད་ཨ་ནི་འགོག་གི་དམག་འདི་ དེ་ལས་ཏེ་གླིང་འདི་ཚུ་གིས་ཏེ་ཧ་ལམ་ཏེ་བཅོམ་ས་ས་ཅིག་ཁར་ལྷོདཔ་ད་ལུ་ད་ཨ་ནི་སྦེ་འགོག་འདི་ཚུ་ཧ་ལམ་གླིང་གི་དབང་དུ་བསྡུ་ས་ས་ཅིག་ཁར་ལྷོདཔ་ད་ལུ་ད་ཨ་ནི་སྤྱི་དཔོན་གྱི་བུ་གསུམ་འདུག་པ་ཏེ་སྨོ། བུ་གསུམ་དང་བུམོ་གཅིག་ཡོད་ཟེར་གུ་ལས་ཐོན་ཏེ་གོ། ད་ཨ་ནི་འབདཝ་ད་ལུ་སྤྱི་དཔོན་གྱི་བུ་སྦོམ་ཤོས་གླེན་པ་ཆོས་རྒྱལ་ཟེར་ཏེ་ཡོད་ན་མེད་ན་ཨིན་ཟེར་མས། གླིང་ལུ་ཁོ་ཡང་ཨ་ནི་དཔོན་གྱི་གྲངས་སུ། ཨ་ནི་འདི་ཏེ་གླིང་གི་ད་འགོག་དམག་རྐྱབ་པའི་གི་སྐབས་ལུ་ད་ཨ་ནི་ནང་ལུ་ཏེ་ཁོ་ཏེ་དམག་ནང་ལུ་ཤོར་སོ་ཡི་ཟེར་ཨིན་པས་ལགས། དམག་ནང་ལུ་ཁོ་ར་གིས་བཀྲོངས་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཨིན་རུང་ར་ད་དེ་ལས་ཏེ་རྒྱ་ཚ་ཞལ་དཀར་ལུ་ལོག་རྒྱ་ནག་ལས་བྱོན་རུང་ཏེ་ཁོང་གིས་དེ་གི་ལོ་རྒྱུས་འདི་ཚུ་གསང་བཞག་སྟེ་གི་སྦེ་ཏེ་རྒྱ་ཚ་ཞལ་དཀར་ལུ་ཏེ་མ་ཞུ་བར་བཞག་བཞགཔ་ཨིན་ཟེར་མས། ཏེ་འགོག་དང་གླིང་དམག་རྐྱབ་པའི་གི་ལོ་རྒྱུས་ཏེ་རྒྱ་ཚ་ཞལ་དཀར་ལུ་ཏེ་ཞུ་ར་མ་ཞུ་བར་ད་ཨ་ནི་སྦེ་བཞགཔ་ད་ལུ་དེ་ཚེ་ཉིནམ་གཅིག་འབདཝ་ད་འབད་བ་ཅིན་ད་དེ་ལས་ཏེ་རྒྱ་ཚ་འདི་ཁོ་ར་ཤ་བདའ་བར་བྱོན་ཏེ་གི་སྦེ་ཤ་བདའ་བར་བྱོན་ཏེ་གི་སྦེ་དེ་ལས་ཏེ་ཆུ་གི་ད་རི་ཁ་ལས་ཕར་ཨིན་མས། ཏེ་ཆུ་གི་ཨུམ་ཏེ་དཀར་མོ་འབུམ་འཁྱིལ་ཟེར་མི་ཅིག་ཡོད་ཟེར་མས། ད་ཨ་ནི་གི་སྦོ་ལོགས་ཁ་ལུ་དེ་ལས་ཏེ་ཤཝ་ཅིག་བསད་དེ་གི་སྦེ་དེ་ལས་ཨ་ནི་ཤཝ་གི་ཏེ་ཤ་འདི་ཏེ་དྲག་སྦེ་ཏེ་ཨ་ནི་ནང་ལུ་ཆུ་འདི་གི་རྩ་བ་ལུ་ཏེ་ངལ་འཚོ་སྦེ་ཏེ་བཞུགས་པའི་གི་སྐབས་ལུ་ཏེ་གླིང་གི་མི་ཨིན་པ་ལུ་ཏེ་ད་ཡར་རི་ཁ་ལས་ཕར་ལུ་ནོར་དང་གཅིག་ཁར་སྡོད་མི་གི་ནོར་གྱི་གླ་དང་གཅིག་ཁར་སྡོད་མི་གི་དེ་ལས་ཨམ་ཅིག་དང་བུམོ་ཅིག་འབད་མི་ཅིག་ད་ཨ་ནཱ་ལུ་འོང་ཞིནམ་ལས་འོངམ་ད་ལུ་ཏེ་ཁོང་གཉིས་རི་ཁ་ལས་མར་སྦེ་ཏེ་ནོར་འཚོལ་བ་བཟུམ་སྦེ་འོངམ་ད་ལུ་ད་ཨ་ནི་ཆུ་འདི་གི་སྦོ་ལོགས་ཁ་ལུ་དེ་ལས་ཏེ་རྒྱ་ཚ་ཞལ་དཀར་འདི་ཁོ་ར་རྐྱངམ་གཅིག་སྦེ་ཕྱག་ཞུ་མི་མེད་པས། ད་ཨ་ནི་ནང་ལུ་ཤཝ་གི་ཤ་འདི་ཏེ་དྲག་སྦེ་སྡོད་ས་ལུ་ཁོང་གཉིས་ཆ་མཐོངམ་ད་ལུ་ཏེ་རྒྱ་ཚ་ཞལ་དཀར་ཨིནམ་འདི་ཏེ་ངོ་ཤེས་པའི་ཤུལ་ད་ཁོང་གཉིས་ཀྱིས་ཏེ་ཡར་རྒྱ་ཚ་ཞལ་དཀར་གྱི་སྦོ་ལོགས་ཁར་སོང་སྦེ་དེ་ལས་ལོ་རྒྱུས་འདི་ཚུ་ཏེ་ཞུ་ཞུཝ་ཨིན་ཟེར་མས། ཡ་གླིང་གི་དཔོན་ཏེ་རྒྱ་ཚ་ཞལ་དཀར་ལགས་ཟེར། ད་ཁྱོད་ལོག་གླིང་ལུ་བྱོན། དེ་ལས་གླིང་ལུ་བཞུགས་ནི་འདི་གིས་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་ཁྱོད་ར་མ་བཞུགས་པའི་གི་ཤུལ་མ་ལུ་ན་ཧིང་ད་ཁྱོད་རྒྱ་ནག་ལུ་ཕེབས་ཚར་བའི་གི་ཤུལ་མ་ལུ་འགོག་དང་གླིང་གཉིས་འདི་ཏེ་དམག་རྐྱབ་སྟེ་གི་སྦེ་ཏེ་གླིང་གི་ཕར་དེ་ལས་ཏེ་འགོག་གི་ཁ་ཐུག་ལུ་འགོག་ཕར་ཚུར་18་ཟེར་མི་ཚུ་དེ་ལས་ཏེ་ཐལ་བར་བརླག་བཏང་ད་ཡི་ཟེར་མས། ཨིན་རུང་ར་དེ་གིས་གླིང་ལུ་ཕན་ག་ནི་མ་ཐོགས་པའི་གི་ཁར་ལུ་ད་སྤྱི་དཔོན་གྱི་བུ་སྙིང་དང་འདྲ་བའི་གླེན་པ་ཆོས་རྒྱལ་ཟེར་མི་འདི་ཐ་མ་རུ་ཏེ་འགོག་འདི་ཚུ་གིས་ཏེ་དེ་སྦེ་བཀྲོངས་ད་ཡི་ཟེར། ད་ཨ་ནེམ་ཅིག་སྦེ་ད་དེ་ལས་ཏེ་གླིང་གིས་ཏེ་ལོག་སྟེ་གི་སྦེ་ཕར་ལུ་ཏེ་དམག་ཡང་མ་རྐྱབ། དེ་ལས་ཏེ་གླེན་པ་ཆོས་རྒྱལ་འདི་དེ་ལས་ཏེ་ཁོང་གིས་བཀྲོངས་མི་གི་དེ་ལས་ཏེ་ཤ་ལན་འདི་ཚུ་མ་ལེན་པར་ཏེ་དེ་སྦེ་ར་སྡོདཔ་ཨིན་པས་ཟེར། ད་ག་དེ་སྦེ་ཨིན་རུང་ར་ཁྱོད་ལོག་སྟེ་གི་སྦེ་ཏེ་གླིང་ལུ་བྱོན་འདུག། ཏེ་ང་བཅས་ཀྱིས་ཤེས་མི་ཤེས་པས་ཟེར། ཁྱོད་གླིང་ལུ་བྱོན་ཨ་ནི་སྦེ་བཞུགས་ནི་ཡོད་པ་ཅིན་ཏེ་ང་བཅས་ཀྱི་གླིང་གི་བློ་གཏད་ས་གི་གོངམ་ཟེར་རུང་ཏེ་ག་ཅི་ཟེར་རུང་ར་ཏེ་ཁྱོད་ཨིན་པས། ཏེ་ཁྱོད་ར་ཅིག་བཞུགས་ནི་ཡོད་པ་ཅིན་ཏེ་དེ་གིས་ར་ཆོག་པས་ཟེར། ཁྱོད་ཅིག་མ་བཞུགས་བཟུམ་ཅིག་འབད་བ་ཅིན་ད་ཡུན་མ་རིངམ་ར་ཏེ་ང་བཅས་གླིང་དཀར་སྟོད་འདི་ཕུང་ནི་མས་སྨ་རེ་ཟེར། ང་བཅས་གླིང་དཀར་སྟོད་འདི་གླིང་འདི་ཏེ་རྩ་མེད་འགྱོ་ནི་ཨིན་པས་ཟེར། ད་ཨ་ནི་སྦེ་གི་ལོ་རྒྱུས་འདི་ཚུ་གི་ཆ་ཚང་སྦེ་ཁོང་མ་སྨད་གཉིས་ཆ་འདི་གིས་སྦེ་འབབ་ས་ག་ནི་མེད་པར་སྦེ་ཏེ་རྒྱ་ཚ་ཞལ་དཀར་ལུ་ད་ཨ་ནི་སྦེ་ཏེ་ཞུ་ཡི་ཟེར་ཨིན་པས་ལགས། ད་དེ་ལས་ཏེ་རྒྱ་ཚ་ཞལ་དཀར་འདི་ཨ་ནི་གི་བློ་འདི་གོ་ཙམ་ཅིག་གིས་ར་ད་དོན་ཧིང་ཁ་ལུ་མདའ་ཕོག་དོ་བཟུམ་སྦེ་གནམ་མེད་ས་མེད་བློ་འགྱོདཔ་ཨིན་ན་ཙིགཔ་ཟཝ་ཨིན་ན་མ་ཤེས་པར་ད་གླེན་པ་ཆོས་རྒྱལ་ཟེར་མི་འདི་ཏེ་རྒྱ་ཚ་ཞལ་དཀར་དང་ཕོ་རྒནམ་ཕོགཔ་མས་པ་ཏེ་སྨོ་ཤིག་ལགས། ཁོང་ཏེ་ཕ་སྤད་སྤུན་ཆ་ཨིན་པས། དེ་ལས་ཏེ་ཕོ་རྒནམ་ཕོགཔ་མས། ད་ཨ་ནི་གིས་ཏེ་ཁོ་གནམ་མེད་ས་མེད་དེ་གི་ནང་དོན་ཉིད་ལས་ཁོང་གཉིས་གནམ་མེད་ས་མེད་འཆམ་ཏོག་ཏོ་དང་མཐུན་ཏོག་ཏོ་ཨིན་ཟེར་ཨིན་པས་ལགས། ཏེ་དེ་འབད་ནི་འདི་གིས་ཏེ་དེའི་འཕྲོ་ལས་ར་ཁོ་གནམ་མེད་ས་མེད་དགོངསམ་ཁྲེལ། རྒྱ་ཚ་འདི་དང་པ་ཁོ་ལས་གསང་བཞག། གཉིས་པ་ཟེརཝ་ད་ལུ་དེ་ལས་ཏེ་ཨ་ནི་སྦེ་ཁོ་འདི་དམག་ནང་ལུ་བཀྲོངས་ད་ཡི་ཟེར་ནི་འདི་གིས་ཁོ་ཙིགཔ་ཟ་དོན་ཧིང་ཁར་མདའ་ཕོག་དོ་བཟུམ་སྦེ་འབད་ཞིནམ་ད་དེ་ལས་ཏེ་མ་སྨད་གཉིས་འདི་ལུ་དེ་ལས་ཏེ་ཤཝ་གི་ཤ་འདི་ལས་དེ་ལས་ཏེ་ཟུར་ཅིག་ཏེ་ཁོང་གཉིས་ལུ་སྟོབས་བྱིན་སྦེ་འབད་ཞིནམ་ད་དེ་ལས་ཏེ་དེའི་འཕྲོ་ལས་ར་ཁོ་དེ་ལས་ཏེ་སྤྱི་དཔོན་བཞུགས་སའི་གི་དེ་ལས་ཁྲ་མཁར་གནམ་རྫོང་ཟེར་མི་འདི་ནང་ལུ་ཏེ་བྱོན་ཡི་ཟེར་ཨིན་པས་ལགས། ཡར་སྤྱི་དཔོན་བཞུགས་སའི་ནང་ལུ་ཏེ་ཡར་ བྱོན་མི་བྱོན། ད་དེ་ལས་ཏེ་སྤྱི་དཔོན་ལུ་ཁོ་གིས་དེ་སྦེ་ཞུ་ཡི་ཟེར་མས། ཡ་ཨ་ཁུ་སྤྱི་དཔོན་ཟེར། ད་རང་གི་ཇོ་ཁོ་རང་གི་ཇོ་ཁོ་ལེགས་ཤོམ་མེནམ། རང་གི་ཇོ་ཁོ་གང་མེད་གོ་མེད་སྦེ་བརྩམས། ད་ཨ་ནི་འདི་གིས་མཐའ་མ་དེ་ལས་ཏེ་ཕམ་ཁ་ལུ་དེ་ལས་ཏེ་རང་ལུ་འབྱུང་ནི་ཨིནམ་འདི་ཁྱོད་ཀྱིས་འགོ་ཕྱི་ད་ལུ་མེན་ན་ཟེར། ཁྱོད་ཀྱིས་འགོ་བཙུགས་ད་ལུ་མེན་ན་ཟེར། མགུ་ཏོ་ནང་ཀླདཔ་མེད་པའི་གི་ལཱ། དེ་ལས་ཨ་ལུ་ཡི་ལཱ། ད་ཨ་ནི་འདི་ཚུ། དེ་ལས་འདི་བཟུམ་གྱི་ལཱ། དེ་ལས་འདི་བཟུམ་སྦེ་ཟེར་ཨ་ནི་ཨ་ལུ་ལང་ཤོར་ཐལ་ཐོག་གི་ལཱ། དེ་ལས་ཏེ་ཨརཝ་རྐུ་མི་གི་ལཱ། ཨ་ནི་འདི་ཚུ་ཅོག་ར་གཅིག་ཟེར་མི་འདི་མདོར་བསྡུ་བ་ཅིན་མི་རྣོ་ལྗང་མེད་པའི་གི་ཏེ་ཨ་ལུ་གི་ལཱ་འདི། དེ་ལས་དེ་བཟུམ་སྦེ་ཨ་ལུ་ཕམ་གྱིས་གནམ་མེད་ས་མེད་ལང་ཤོར་བཏང་བཞག་བཞག་པའི་གི་ཨ་ལུ་གི་ལཱ་འདི། དེ་བཟུམ་སྦེ་མི་ཨརཝ་རྐུ་མི་གི་མི་ཨ་ནི་གསུམ་གྱི་ལཱ་འདི་ཏེ་ལེགས་ཤོམ་བཟུམ་སྦེ་འགྱོ་དོ་བཟུམ་ཅིག་འབད་ཟེར་ཅི་རུང་ར་མཇུག་ནམ་མཇུག་ཏེ་ལཱ་འདི་ཚུ་གིས་ཕུང་མི་གི་གཞི་སྟབས་མ་བདེཝ་ཅིག་ཐོན་མི་གི་གཞི་ར་ཨིན་ཟེར། ད་རང་གི་བསམ་རང་མཁས་ཤེས་པའི་རོགས་མཁས་ཟེར་སླབ་ཨིན། ག་དེམ་ཅིག་རང་གིས་བསམ་བཞག་ཟེར་ཅི་རུང་ར་རོགས་ཀྱིས་བརྒྱ་ཐམ་པ་སྦེ་དེ་ལས་ཤེས་སྡོད་འོང་ཟེར། དེ་འབད་ནི་འདི་གིས་ཁྱོད་ཀྱིས་ང་ལས་གཏམ་ཅིག་གསང་བཞག་དོ་ལོ་སྨ་རེ་ཟེར། ད་ག་དེ་སྦེ་ཨིན་རུང་ར་ད་གཏམ་དང་ལོ་རྒྱུས་དེ་དེ་སྦེ་ཡོད་ཟེར་ཞུ་ནི། ཏེ་རྒྱ་ཚ་ཞལ་དཀར་འདི་གིས་ད་དེ་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ད་གླུ་ཨ་ལ་ལ་མོ་ཨ་ལ་རེད་ཟེར། གླུ་ཐང་ལ་ལ་མོ་ཐང་ལ་རེད། སྐྱབས་རྒྱལ་བ་རྒྱ་མཚོའི་ཞབས་ལ་འདུད་ཟེར། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ད་བྲག་དཀར་གནམ་མཚོ་ཕྱུག་མོ་ཟེར་མི་འདི་ནང་ཨིན་ཟེར། ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་འབུམ་པའི་རྒྱ་ཚ་ཞལ་དཀར་ཟེར་མི་འདི་ཏེ་ང་ཨིན་ཟེར། ང་རྒྱ་མིན་གྱི་དཔོན་གྱི་ཚ་བོ་ཨིན་སྨ་རེ། ཁྱོད་སྤྱི་དཔོན་རྒྱལཔོ་ཨ་ཁུ་སྤྱི་དཔོན་ཁྱོད་ནཱ་གསན་ཟེར་མས། ཁྱོད་དུས་ཨ་རྟག་བཟུམ་ཅིག་འབད་བ་ཅིན་ཁྱོད་གནམ་མེད་ས་མེད་མནོ་བསམ་བཏང་ནི་མཁས་དྲགས་སེམས་གསལ་དྲགས་ནམ་མཁའ་བཟུམ་སྦེ་ཨིན་ཟེར། གནམ་དྲོ་པ་ནམ་ནངས་ད་བཟུམ་སྦེ་ཨིན་ཟེར། ད་ཨིནམ་འདྲས་ཟེར་མནོ་བསམ་བཏང་སོང་བ་ཅིན་གནམ་ནངས་མི་འདི་གནམ་སྲོཝ་ད་བཟུམ་ཅིག་ལུ་ཡར་སོང་ལོ་མེན་ན་ཟེར་སླབ་མས། ཁྱོད་ཀྱི་མནོ་བསམ་བཏང་ཐངས་འདི། ད་འཇིག་རྟེན་གྱི་དཔྱེ་གཏམ་ལུ་ཡང་སླབ་ནི་ཡོད་ཟེར་ཨིན་པས་ལགས། ད་དཔོན་ཅིག་དང་བློན་པོ་ཅིག་ཡོདཔ་བཟུམ་ཅིག་འབད་བ་ཅིན་ད་དཔོན་བློན་པོ་འདི་གིས་འབངས་མི་སེར་ཨིན་རུང་འོག་ལས་མར་ཨིན་རུང་ག་དང་ག་གིས་འབད་ཟེར་ཅི་རུང་ར་མི་འདི་གིས་ལཱ་ངན་པ་ག་དེ་སྦེ་འབད་དེ་ག། སྟབས་མ་བདེཝ་ག་དེ་སྦེ་བཟོ་དེ་ག། དེ་ལས་འདི་དང་བསྟུན་ཏེ་སྦེ་གི་ལཱ་ལེགས་ཤོམ་ག་གིས་འབད་དེ་ག། རྒྱལ་ཁབ་ལུ་ཕན་ག་གིས་ཐོགས་དེ་ག་ཟེར་མི་འདི་ཨ་ནི་དཔོན་འདི་ལུ་དགོངས་སྐོར་ཞུ་ནི་འདི་བློན་པོ་འདི་གི་ལཱ་འགན་ཨིན་མེན་ན་ཟེར་སླབ་མས་ལགས། ད་དེ་བཟུམ་སྦེ་རང་གི་རྒྱལ་ཁབ་ཀྱི་ཇོ་ཁོ་རང་གི་རྒྱལ་ཁབ་ཀྱི་ཇུས་ཟེར་ཨ་ནི་འདི་ཚུ་དེ་ལས་ཏེ་སྟབས་མ་བདེཝ་བདེཝ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་ཤེས་ནི་འདི་སྐྱེས་པ་ཕོ་ཆ་ཁྱབ་ལུ་ཕོགཔ་ཨིན་ཟེར། དེ་ལས་དེ་བཟུམ་སྦེ་ཏེ་ནཱ་ལས་མར་དཔེ་ལེ་ཤ་འདུག། ད་ཨ་ནི་བཟུམ་སྦེ་ཏེ་ཞུ་དགོ་པའི་གི་ལོ་རྒྱུས་ཨིན་པས་ཁོ་ལུ། ད་དེ་ཚུ་ཨ་ནི་བཟུམ་གྱི་འདི་ཚུ་ད་དེ་ལས་ཏེ་ཆ་ཚང་སྦེ་ཏེ་རང་གི་དཔོན་འདི་ལུ་དེ་ལས་ཞུཝ་བཟུམ་ཅིག་འབད་བ་ཅིན་དེ་ལས་ཏེ་ལེགས་ཤོམ་གྱི་གྲངས་སུ་ཨིན་ཟེར། འོག་གི་བློན་པོ་གིས་ལྟག་ལུ་གི་དཔོན་འདི་ལུ་བསྟུན་གྲོས་ཟེར་བ་ཡང་མེད། སྟབས་བདེཝ་མ་བདེཝ་གི་སྙན་ཞུ་ཟེར་སླབ་མི་སྨོ། ད་རེས་ནངས་པ་བཟུམ་ཅིག་འབད་བ་ཅིན་ཨ་ནི་འདི་ཚུ་ག་ནི་ཞུ་ནི་མེད་པར་ཐག་རང་བཅད་ཀྱི་བྱ་བ་སྦེ་ཨ་ནི་སྦེ་འབད་བ་ཅིན་ཏེ་ལེགས་ཤོམ་མེད་ཟེར་སླབ་མས། ག་ཅི་ར་འབད་ཟེར་ཅི་རུང་ར་རྒྱལ་ཁབ་སྐྱོང་ནི་གི་སྐབས་ལུ་དེ་ལས་ཏེ་རྒྱལ་ཁབ་ཀྱི་ཆབ་སྲིད་དང་འབྲེལ་བའི་གི་ལཱ་འབད་བའི་སྐབས་ལུ་ལྟག་ལུ་བཞུགས་མི་གི་དཔོན་འདི་ལུ་འོག་ལུ་བཞུགས་མི་གི་བློན་པོ་འདི་གིས་ཨ་ནི་སྦེ་འབད་བ་ཅིན་ཏེ་ལེགས་ཤོམ་གྱི་གྲངས་སུ་ཨིན་མེན་ན་ཟེར། ད་ཕོ་རང་གི་སྐྱོན་འདི་རང་གིས་ག་དེ་སྦེ་གསང་ས་ཟེར་ཅི་རུང་ར་ད་འདི་གི་སྐྱོན་འདི་གཏམ་རླུང་གིས་འབག་སྟེ་གི་སྦེ་དེ་ལས་ཏེ་མར་སྨོ་མི་སྤྱང་ཀ་ཅིག་གིས་སྤྲང་པོ་ཅིག་གི་ཁ་ནང་ལས་ཕར་ཡང་དེ་ལས་ཏེ་གྲགས་འགྱོཝ་ཨིན་ཟེར་མི་འདི་སྤྱི་དཔོན་ཁྱོད་ཀྱིས་མ་མཁྱེནམ་འདྲས་མེན་ན་ཟེར། ངེ་གི་ཕོ་རྒནམ་ཨ་ནི་གླེན་པ་ཁྱོད་ཀྱིས་འདི་ད་ལྟོ་ངེ་གི་སེམས་ཁ་ལུ་དྲན་འོངམ་ད་ལུ་ང་སེམས་ཀྱི་གཏིང་ལས་ར་སྙིང་འདི་ཚུ་ལངས་ཏེ་གི་སྦེ་སེམས་ཀྱི་གཏིང་ལས་ར་ང་གནམ་མེད་ས་མེད་ཙིགཔ་ཟཝ་ཨིན་པས་ཟེར། སེམས་ཀྱི་གཏིང་ལས་ར་ཁོ་བཏང་སྟེ་གི་སྦེ་གནམ་མེད་ས་མེད་ཕངམ་ཨིན་པས་ཟེར། ཁྱོད་སྤྱི་དཔོན་ལུ་གཅིག་གི་ཁ་ཐུག་ལས་དོན་དག་ག་ནི་མེད་པར་འགོག་དང་གླིང་འདི་ཚུ་ག་ཅི་སྦེ་དམག་རྐྱབ་དགོཔ་སྨོ་ཟེར། དོན་དག་ག་ནི་མེད་པའི་གི་འགོག་དང་གླིང་དམག་རྐྱབ་དགོ་པའི་གི་རྒྱུ་མཚན་ར་མེད་པ་ཡ། ཟེར། ད་ཨ་ནི་སྤྱི་དཔོན་གྱི་ཕྱག་ལཱ་འཛོལ་བ་ཅིག་ཨ་ནི་ཨིན་ཟེར་མས་པ་ཏེ། ད་ཨ་ནི་སྤྱི་དཔོན་གྱིས་ཁོ་གི་གཉེན་འདི་ཡར་ཧོར་དང་གཅིག་ཁར་ལུ་རྐྱབ་འདུག་པ་ཏེ། ཨ་ནི་གི་སྐབས་ལུ་སྤྱི་དཔོན་འདི་དེ་ག་ཏེ་གེ་སར་མ་འཁྲུངས་མི་གི་གོང་ལས་ར་མས་སྨོ་ལགས། ཨ་ནི་སྤྱི་དཔོན་གྱིས་ཁོ་གི་ཨམ་སྲུ་གསུམ་འབདཝ་ད་ལུ་གཅིག་ད་ཨ་ནི་ཡར་ཧོར་ལས་འདུག་པ་ཏེ་སྤྱི་དཔོན་གྱི་ཨམ། ད་ཨ་ནི་གིས་སླབ་མས་ལགས། ད་བུ་གླེན་པ་ཆོས་རྒྱལ་ཟེར་མི་འདི་གི་དེ་ལས་ཏེ་ཨའི་འདི་ད་ཨ་ནི་ཧོར་ལས་མས་པ། དང་པ་དང་པ་ཟེརཝ་ད་ལུ་ཁྱོད་ཁྱོད་ར་གི་ལཱ་འབད་རོགས་ལུ་གསང་བཞག། ད་དེ་ལས་གཅིག་ཁ་ཐུག་ལས་དོན་དག་ག་ནི་མེད་པར་འགོག་དང་གླིང་གཉིས་ཀྱི་བར་ན་ཁོ་ལུ་སྟབས་མ་བདེཝ་ག་ནི་མེད་པར་དམག་རྐྱབ་སྟེ་གི་སྦེ་འབདཝ་མས་ཟེར། གཉིས་པ་ཟེརཝ་ད་ལུ་ཁྱོད་ཀྱིས་བརྟག་ཞིབ་ག་ནི་མ་བྱས་པར་ཧོར་དང་གཅིག་ཁར་ལུ་ཧེ་མ་ལས་ཨ་ནི་སྦེ་ཏེ་ཁོ་གི་གཉེན་སྦེ་སྡོད་དོ་མས། ཧོར་དང་གཅིག་ཁར་ལུ་ཨ་ནི་སྦེ་ཁྱོད་ཀྱི་གཉེན་གྱི་འབྲེལ་བ་འཐབ་སྟེ་གི་སྦེ་སྡོདཔ་ཨིན། དེ་འབད་ནི་འདི་གིས་ང་བལྟཝ་ད་ལུ་ཧོར་འདི་དང་ང་བཅས་གླིང་གཉིས་འདི་ལྷ་དང་སྲུང་མ་འདི་ཚུ་མ་མཐུན། ཁོང་ཧོར་བདུད་བསྟེན་མི་གི་དེ་ལས་བོན་པོ་བསྟེན་མི་གི་དེ་བཟུམ་སྦེ་མུ་སྟེགས་པའི་ཆོས་འབད་མི་སྦེ་ང་བཅས་ནང་པའི་གི་ཆོས་འབད་མི་སྦེ་ད་ཨ་ནི་སྦེ་འབད་ང་ལས་ཏེ་འདི་རང་རང་སོ་སོ་གི་ཏེ་ཡེ་ཤེས་པའི་གི་ལྷ་འདི་ཚུ་ལོ་རྒྱུས་མིན་འདུག། ད་འཇིག་རྟེན་པའི་གི་ལྷ་རང་རང་སོ་སོ་གི་རྒྱབ་ལས་བསྟེན་མི་གི་ད་ཨ་ནི་ཏེ་ཧོར་དང་གླིང་གི་ལྷ་ས་སྲུང་མ་འདི་ཚུ་མ་མཐུན་པའི་སྒང་ལས་ཏེ་དེ་གི་རྐྱེན་འདི་དེ་ལས་ཏེ་དེ་གི་གཟེར་ཁ་འདི་དེ་གི་རྐྱེན་འདི་ཏེ་ང་བཅས་མི་ཆ་ཁྱབ་ལུ་ཕོག་སྟེ་གི་སྦེ་ཏེ་བྱ་བ་ལམ་འགྲོ་འགྱོ་མ་བཏུབ། ལཱ་ལམ་འགྲོ་འགྱོ་མ་བཏུབ་པར་ད་ཨ་ནི་སྦེ་ལུསཔ་ཨིན་མས་མེན་ན་ཟེར། དེ་གི་རྐྱེན་འདི་ལྷ་དང་ལྷ་མ་མཐུན་པའི་སྒང་ལས་རྐྱེན་མི་ལུ་ཕོག་སྟེ་གི་སྦེ། ད་དེ་ལས་དེ་གི་ནང་དོན་ཉིད་ལས་ད་ངེ་གི་ཕོ་རྒནམ་ད་ཨ་ནི་གླེན་པ་ཆོས་རྒྱལ་འདི་ཏེ་དགྲ་ཡི་ལག་པར་ཤོར་མི་འདི་རྐྱེན་དེ་ལས་བརྟེན་ཏེ་གི་སྦེ་ཨིན་སྨ་རེ་ཟེར་སྤྱི་དཔོན་ལུ་གསུངམ་ཨིན་པས། ད་ག་ཅི་ལོ། སྤྱི་དཔོན་གྱི་ཨ་ནེམ་འདི་ཚུ་ལགས། སྤྱི་དཔོན་གྱི་ཨམ་སྲུ་མེན་པར་སྤྱི་དཔོན་གྱི་བུ་འདི་གི་ཨམ་སྲུ་ཨིན་མས་ས། ཨ་ནི་འདི་ཨ་ནི་ཧོར་གྱི་བུམོ་དེ་ལས་ཏེ་ཧོར་ཀུན་དགའི་བུམོ་གཟི་མ་མཚོ་ཟེར་མི་འདི་ཨིན་པས། ད་བུ་འདི་ཤི་སོང་ལུ་དེ་བཟུམ་སྦེ་ད་མནའམ་འདི་ད་ནཱ་མོ་ར་གླིང་དཀར་སྟོད་ལུ་སྡོད་ནི་གི་རང་དབང་མེད། ཧེ་མ་ལས་ར་ལེགས་ཤོམ་མ་བཏང་ཟེར། ད་ཀྲིག་ཀྲི་ཡར་སོང་ལུ་ཏེ་ཁོ་ཡང་ངེའི་ཕོ་རྒནམ་འདི་དམག་ནང་ཤོར་སོང་ལུ་ད་མོ་ར་ད་རྨགཔ་མེད་པའི་གི་མི་ང་བཅས་དང་གཅིག་ཁར་ལུ་ལྟ་སྤྱོད་རྩ་ལས་ར་མི་མཐུན། ཨ་ནེམ་ལྟ་སྤྱོད་མ་མཐུན་མི་གི་མི་འདི་རང་གི་རྒྱལ་ཁབ་ནང་བཞག་སྟེ་གི་ཁུངས་མེད། ད་མོ་ར་གདོང་མིག་ཆུ་གིས་གང་བཞིན་དུ་ར་དེ་ལས་ཏེ་ཧོར་ལུ་ལོག་བཏང་དགོ་སྨ་རེ་ཟེར། མོ་ང་བཅས་གླིང་དཀར་སྟོད་ཀྱི་ས་གོ་ནང་འདི་ས་དང་ཕུ་ལས་ར་བཞག་ནི་གི་འོས་འབབ་མེད་ཟེར། ཏེ་ཧེ་མ་འབདཝ་ད་སྤྱི་དཔོན་འདི་དེ་ནང་གི་དཔོན་ཨིན་པས། ད་འདི་ཁོ་དེ་ནང་གི་སྲས་ཨིན་མས་པ། ཏེ་མོ་སྤྱི་དཔོན་གྱི་བུ་གླེན་པ་ཆོས་རྒྱལ་ཟེར་མི་འདི་ཏེ་སྤྱི་དཔོན་གྱི་བུ་སྦོམ་ཤོས་ཟེར་འབད་ནི་འདི་གིས་ཁོ་ལུ་དབང་ཚད་ཡོད་ནི་འདི་གིས་ཁོ་སྐུ་འཁོར་གྱི་གྲངས་སུ་འབད་ནི་འདི་གིས་དབང་ཤུགས་ཁར་བཀལ་ཏེ་གི་སྦེ་ད་ཨ་ནི་ཧོར་གྱི་བུམོ་དེ་ལས་ཏེ་གཟི་མ་མཚོ་ཟེར་མི་འདི་དེ་ལས་མར་ལེན་མི་འདི་ཨ་ནི་མས། ཁོ་གི་མནའམ་སྦེ་ད་ཨ་ནི་སྦེ་འབད་ནི་འདི་གིས་ཏེ་འབད་ཐབས་ག་ནི་མེད་པར་ཁྲིམས་དང་ཡང་འགལ་སོ་ཡི་ཟེར་མས། གླིང་གི་ཁྲིམས་དང་ཡང་འགལ་སོ་ཡི་ཟེར་མས། ཏེ་གླིང་གི་ཁྲིམས་དང་ཡང་འགལ་སོ། དེ་ལས་མ་འོངས་པ་ནང་ལུ་སྟབས་མ་བདེཝ་ཐོན་ནི་ཨིན་རུང་དེ་ལས་ཏེ་ཁོང་གི་དབང་ཤུགས་ཡོད་ནི་འདི་གིས་ཏེ་ག་ནི་འབད་མ་ཚུགས་པར་དེ་སྦེ་ལུས་ལུསཔ་ཨིན་པས། ད་ད་རེས་ལས་འབདན་མོ་ཡང་ཨིན་ཅི་མིན་ཅི་ར་ནཱ་བཞག་ནི་མེད་སྨ་རེ་ཟེར། གླིང་དཀར་སྟོད་ལུ་བཞག་ནི་མེད། ཨིན་ཅི་མིན་ཅི་ར་ལོག་བཏང་དགོ་ཟེར། ད་ངེ་གི་ཕོ་རྒནམ་འགོག་ལུ་དམག་ལུ་ཤོར་མི་འདི་གིས་དེ་ལས་ཏེ་དགྲ་ཡི་གི་སྲོག་འདི་ཏེ་ཁོ་གི་སྲོག་ཚབ་འདི་སྐྱིན་ཚབ་འདི་ད་ཨ་ནི་ལེན་མི་འདི་ང་སྤོ་བོ་རྒྱ་ཚ་ཞལ་དཀར་ཨིན། ཁོ་འགོག་ལུ་དམག་ལུ་ཤོར་མི་འདི་དོན་གྱི་སྲོག་ཚབ་ལེན་ནི་འདི་འགན་ཁུར་ང་ལུ་ཕོགཔ་ཨིན་ཟེར། ང་གངས་ཀྱི་སེང་གེ་དཀར་མོ་དང་འདྲ་ཡི་གི་སྤོ་བོ་རྒྱ་ཚ་ཞལ་དཀར་ང་སྐྱེས་པ་ཕོ་ཡི་རྩལ་རྩལ་དྲུག་ད་ཨ་ནི་ལུས་ལ་ཚང་ཡོད་པའི་གི་མི་ཨིན་ཟེར། ད་ང་ར་རྐྱངམ་གཅིག་སྦེ་འགྱོ་ནི་ཟེར་ལོ་རྒྱུས་མེད། ད་རྒྱ་ཚ་ཞལ་དཀར་འདི་ཨ་ནི་སྤྲོ་བ་འདུག་པ་འདི་སྨོ་ལགས། ཧོར་དང་གཅིག་ཁར་ལུ་དམག་རྐྱབ་ད་ལུ་ཁོ་ཆ་རོགས་རྩ་ལས་ཁྱིམ་མི་འདུག་པ། ཁོ་ར་རྐྱངམ་གཅིག་སྦེ་ར་འགྱོ་ནི། ཏེ་གནམ་མེད་ས་མེད་སྐྱེས་པ་ཕོ་འགྲན་ཟླ་མེདཔ་ཅིག་འདུག་པ་འདི་སྨོ་ཤིག་ཁོ། ཨ་ནི་འབད་ནི་འདི་གིས་ད་ག་ཡང་མི་དགོ་ཟེར་སླབ་མས། ད་འགོག་དང་གླིང་དམག་རྐྱབ་དགོཔ་རྐྱབ་མཇུག་བསྡུ་ག་ར་འབད་སོང་ལོ། ད་ང་རའི་གི་སྐྱེ་བོ་འདི་ང་ར་རྐྱངམ་གཅིག་སྦེ་འགྱོ་ནི་ཨིན་ཟེར། དཔེར་ན་རི་དྭགས་ཀྱི་རྒྱལ་པོ་སེང་གེ་འདི་གིས་གཡུ་རལ་ངོམ་སྟེ་གི་སྦེ་རི་དྭགས་གཞན་མི་འདི་ཚུ་བསད་དེ་གི་སྦེ་དེ་ལས་ཤ་ཟ་བ་ལུ་དེ་ལས་ཏེ་དེ་གི་ཆ་རོགས་སྦེ་གཅན་གཟན་ཧམ་འདི་ཚུ་དགོཔ་མེད་ཟེར་སླབ་མས། རི་དྭགས་ཀྱི་རྒྱལ་པོ་སེང་གེ་རང་གིས་ར་ཆོག་ཆོགཔ་ཨིན་ཟེར་སླབ་མས་ལགས།